ལགས་སོ། བཀའ་དྲིན་ཆེ་ལགས། ད་དྲི་བ་གསུམ་པ་གི་ཐད་ཁར་ལྷོདཔ་ད་ལུ་བར་ཐང་གྲོང་གི་འཐུས་མི་གིས་སྦེ་ཤེས་རིག་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་དེ་བཀོད་ད་ལགས། ད་ཅི་དྲན་གསོ་སྦེ་ཞུ་དོ་ཅིག་འབད་བ་ཅིན་ད་ཨ་ཙི་ཅིག་དུས་ཚོད་འདི་གནམ་མེད་ས་མེད་མ་ཤེསཔ་ཅིག་སྦེ་ད་རུང་ང་ནཱ་འཐུས་མི་ལུ་ཞུ་མེན་ལགས། སྤྱིར་བཏང་གི་མ་ལ་མ་ལེ་ཤ་ག་ར་ལུ་ཞུ་ཡི། ལགས་ལགས། བཀའ་དྲིན་ཆེ་ལགས། ད་ང་གི་དྲི་བ་འདི་ཐད་ཀར་དུ་འདི་ཤེས་རིག་བློན་པོ་ལུ་ཨིན་ཟེར་ཞུ་ནི་ཨིན་ལགས། དེ་ཡང་འདི་ཏེ་ང་བཅས་ར་རྒྱལ་ཡོངས་ཀྱི་ཤེས་རིག་གི་སྲིད་བྱུས་འདི་ཏེ་སྒྲིང་སྒྲིང་དང་ཏེ་གཏན་འཁེལ་ཡོདཔ་བཟུམ་ཅིག་ཡང་འདི་མ་མཇལ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་འབདཝ་ད་ཤེས་རིག་གི་འདི་གདོང་ལེན་དང་དཀའ་ངལ་འདི་ལོ་རིམ་བཞིན་དུ་འདི་ཐོན་ཐོན་ས་ར་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་སྐབས་སུ་བབ་པ་གི་ཤེས་རིག་གི་གདོང་ལེན་དང་དཀའ་ངལ་འདི་ཏེ་ག་ཅི་ཐོན་ཏེ་འདུག་ཟེར་བ་ཅིན་ཏེ་ནང་རིག་གི་ཏེ་སློབ་ཕྲུག་ཚུ་ལུ་ཏེ་ཡོངས་བསྡོམས་6500་དེམ་ཅིག་གིས་ཏེ་ཆོས་རྒྱུགས་ནང་བཅའ་མར་གཏོགས། དེ་གི་ནང་ལས་ཏེ་5805་གིས་ཏེ་ཆོས་རྒྱུགས་ཏེ་མཐར་འཁྱོལ་བྱུང་ནུག་ཟེར་ཞུ་ནི་ཨིན་ལགས། དེ་ཨ་ནི་ཆོས་རྒྱུགས་མཐར་འཁྱོལ་བྱུང་སྟེ་ར་ཏེ་ཀུ་སི་80་ལས་ཡར་ད་ཐོབ་སྟེ་ར་འབད་རུང་ཏེ་མཐོ་རིམ་སློབ་གྲྭ་ནང་ཏེ་དཔེ་ཆ་ལྟ་འཕྲོ་མཐུད་སྦེ་ལྟ་ནི་གི་གོ་སྐབས་མིན་འདུག་ཟེར་ཞུ་ནི་ཨིན་ལགས། དེ་གོ་སྐབས་མེདཔ་ལས་བརྟེན་ཏེ་ཏེ་ང་བཅས་གཞུང་ལུ་ཞུ་བལྟཝ་ད་ཏེ་གཞུང་གི་ཁ་ཐུག་ལས་འབད་བ་ཅིན་ཏེ་300་ལྷགཔ་ཅིག་གི་དོན་ལས་ཏེ་ནང་རིག་གི་ཆོས་ཚན་ལྟ་མི་ཏེ་Arts and Humanity གི་སི་ཊུ་ཌེནཊསི་ལུ་ཏེ་གོ་སྐབས་ཨ་ནི་བཟུམ་ཅིག་བཟོ་ཡི་ཟེར་ཨིན་པས། ཏེ་གོ་སྐབས་ཨ་ནི་སྦེ་བཟོ་ཡི་ཟེར་འབདཝ་ད་ཏེ་ཕར་འཛུལ་ཞུགས་ཀྱི་ཏེ་ཁ་གསལ་དང་གཅིག་ཁར་ཏེ་བལྟ་བ་ཅིན་ཏེ་འདི་ནང་ཏེ་སྲིད་ཀྱི་ཀུ་སི་ཡང་ཏེ་དགོཔ་སྦེ་ཨིན་པས་ཟེར་ཞུ་ནི་ཨིན་པས་ལགས། དཔེ་འབད་བ་ཅིན་མར་བསམ་གཟས་ཀྱི་ཏེ་མཐོ་རིམ་སློབ་གྲྭ་ནང་ཨིན་པས། འདི་ནང་ཏེ་IT་གི་ཀོརསི་ཅིག་ཨ་ནི་སྦེ་140་འབད་མི་དེམ་ཅིག་ཏེ་གཞི་བཙུགས་ཨ་ནི་འགོ་བཙུགས་ནུག། འདི་ནང་ཏེ་འཛུལ་ཞུགས་ཀྱི་ཁ་གསལ་འདི་ཏེ་སྲིད་ཀྱི་ཚད་གཞི་འདི་དགོཔ་སྦེ་ར་ཨིན་པས་ཟེར་ཞུ་ནི་ཨིན་པས་ལགས། སྲིད་ཀྱི་ཀུ་སི་འདི་དགོཔ་སྦེ་ར་ཨིན་པས་ཟེར་ཞུ་ནི་ཨིན་པས་ལགས། དེ་འབདཝ་ལས་བརྟེན་ཏེ་ནང་རིག་གི་ཏེ་སློབ་ཕྲུག་ཚུ་ལུ་ཏེ་ཀུ་འདི་80་ལས་ཡར་ད་ཏེ་གནམ་མེད་ས་མེད་ཆོས་ཡོན་ཏན་སྦྱང་དེ་ལས་ཀུ་ཨ་ནི་བཟུམ་ཅིག་ཐོབ་སྟེ་ར་འབད་རུང་ཏེ་འཕྲོ་མཐུད་ཀྱི་གོ་སྐབས་མ་ཐོབ་འབདཝ་ད་ཏེ་ན་གཞོན་གྱི་ན་གཞོན་ལུ་ཏེ་ཨ་ནེམ་ཅིག་ན་གཞོན་ཏེ་5500་ལྷག་ཙམ་ཅིག་ཏེ་ཡང་ཅིན་འབདན་ཏེ་ཁོ་ཚུ་གི་ཏེ་མི་ཚེ་ནང་ཏེ་མ་འོངས་པ་གི་མི་ཚེ་ཏེ་མ་འོངས་པ་གི་གོ་སྐབས་ལེན་ནི་ལུ་ཏེ་གོ་སྐབས་འཇམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ན་གཞོན་5500་ལྷག་ཙམ་ཅིག་ཡོད་མི་ཏེ་དོ་རུང་ཀི་ལཱསི་11་དང་12་ཏེ་མཐར་འཁྱོལ་ཏེ་སང་ཕོད་དང་ཨ་ནི་ཚུ་ལས་ཐོན་ནི་མས། འདི་ཚུ་ལུ་ཏེ་ཐབས་དང་གནས་སྐབས་ག་ཅི་སྒྲིག་སྟེ་ཡོད་ག་འདི་ཚོགས་མང་ལུ་ཞུ་དགོ་པའི་གི་ཞུ་བ་ཨིན་ཟེར་ཞུ་ནི་ཨིན་པས། བཀའ་དྲིན་ཆེ། ལགས་སོ་ལགས་སོ། དེ་གི་ལན་ཅིག་བློན་པོ་གི་ཧོངས་ལས་ཕུལ་དགོ་ནི་མས། ཤེས་རིག་བློན་པོ་གི་ཧོངས་ལས་ལགས། ལགས། ད་མ་པ་ད་རེས་ད་འཐུས་མི་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན། ད་འདི་དོགས་སེལ་འདི་ད་ཕུལ་ཕུལ་སྦེ་ར་ད་ཕུལ་ཕུལ་ས་ར་ཡོད། ད་ཟླཝ་དྲུག་དེ་ཅིག་ཡང་འགྱོ་དོ། ཏེ་ཨིན་དེ་སྦེ་དེ་འབད་རུང་ད་རུང་མཇུག་ད་རེས་ནཱ་ལས་ད་རུང་ཞུ་གེ། ད་རུང་ཡོད་པ་ཅིན་ད་རུང་ཁ་སྐོང་ཡོད་པ་ཅིན་ད་རུང་ད་དོགས་སེལ་ཕུལ་ནི་གི་གོ་སྐབས་ལེན་གེ་ཞུ་ནི་སྦེ་ཨིན་ལགས། ད་ནཱ་ལུ་གོ་བ་ད་ལོ་འདི་ར་ག་ཅི་འགྱོ་དོ་ཟེར་ང་ཧེ་མ་ཡང་ཞུ་ཡི། ཏེ་ང་བཅས་ར་ནང་རིག་གི་ཆོས་ཚན་འདི་ནང་ལུ་འདི་ནང་ལས་མཐར་འཁྱོལ་མི་ཨ་ལུ་བུ་ཚུ་བུམོ་ཚུ་6000་དེ་ཅིག་ད་ལོ་ཅིག་འདི་གོ་བ་ད་ལོ་ག་དེ་སྦེ་འགྱོ་དོ་ཟེར་བ་ཅིན་ཨ་ནི་6000་འདི་ཧེ་མ་ཡང་མཐོ་རིམ་སློབ་གྲྭ་ནང་ལུ་ག་ར་ཧེ་མ་ནང་ལུ་ཡང་ག་ར་བྱིན་ནི་ཡོད། ད་ལྟོ་མ་ཁོང་མཐོ་རིམ་སློབ་གྲྭ་གི་གོ་སྐབས་མ་ཐོབ་དོ་བཟུམ་ཅིག་གོ་བ་ཅིག་ཨ་ནི་འགྱོ་དོ་ཞུ་ནི་སྦེ་ཨིན་ལགས། གཉིས་པ་ཐད་ཁར་ད་ལུ་ནང་རིག་གི་ཆོས་ཚན་འདི་ཁ་མ་ཆོད་དོ་བཟུམ་ཅིག་གི་ཨ་ནི་གོ་བ་ད་ལོ་འགྱོ་དོ་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ད་རུང་ལོགས་སུ་སྦེ་ད་ནཱ་ལུ་ཞུ་གེ། ཏེ་ཨ་ནེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་ཡང་ད་ནང་རིག་ནང་ལུ་ད་མཐར་འཁྱོལ་མི་སྟོང་ཕྲག་ལས་བཅད་དེ་གིས་སྦེ་ར་ཨ་ནེ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་སྐབས་ཐེངས་ཅིག་ད་རུང་ཡ་རྒྱལ་འཛིན་གཙུག་ལག་སློབ་སྡེ་གི་ཧོལ་ལུ་ཡོད་པའི་གི་མཐོ་རིམ་སློབ་གྲྭ་ནང་ལས་ཕར་ཡོད་པའི་གི་ནང་རིག་གི་ཆོས་ཚན་ཡོད་མི་ཆོས་ཚན་བརྒྱད་དེ་ཅིག་ད་རུང་ཧེ་མ་ནང་ལས་ཡོད་མི་ཏེ་མ་འོངས་པ་ནང་ལུ་ཏེ་ང་བཅས་རའི་ཨ་ལུ་ཚུ་ལུ་ཡང་ཕན་མ་ཐོགས་མི་ཚུ་ཨ་ནི་ཡོད་ནི་འདི་གིས་ཁོང་ར་གིས་བསྒྱུར་བཅོས་བསྒྱུར་བ་འབད་དེ་གིས་སྦེ་བསྟན་བཏངམ་ད་ལུ་ཐད་ཀར་ནང་རིག་ གི་ཆོས་ཚན་ལེན་མི་སྟོང་ཕྲག་དྲུག་དེ་ཅིག་ནང་ལས་འབད་དེ་འབད་རུང་ཏེ་ཨ་ནཱ་ལུ་རྩིས་མེད་མི་ཏེ་ནཱ་ཁ་ཙ་ཁ་ཉིནམ་ཞུ་ཡི་ཌའི་ཨཱརཊསི་ཟེར་སླབ་ཨིན། ཏེ་ཨཱརཊསི་ནང་ལས་ཌའི་ཨཱརཊསི་རྩིས་མེད་མི་གི་ཨ་ལུ་ཚུ་ལུ་གྲུབ་འབྲས་ཅིག་ཐོབ་ཕོད་མི་གི་ངེས་ཏིག་ངེས་པར་དུ་ཐོབ་ཕོད་མི་འདི་ཁོང་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། འདི་སྲིད་བྱུས་ཀྱིས་སྦེ་ཐོབ་ཕོདཔ་ཨིན་མས་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ང་ཁ་ཤས་སྦེ་ར་ཞུ་གེ། ཏེ་ནང་རིག་ནང་ལུ་ནང་རིག་སྤྱིར་བཏང་ནང་རིག་ནང་ལུ་མཐར་འཁྱོལ་མི་ཨ་ལུ་ཚུ་གི་དོན་ལུ་ད་ལྟོ་ཡང་གོ་སྐབས་ག་ཅི་ག་ཅི་ར་ཡོད་ག་ནཱ་ཁ་ཤས་སྦེ་ག་ར་ལུ་ཞུ་གེ་ཞུ་ནི་སྦེ་ཨིན་ལགས། གཅིག་འདི་Bachelor in Administration and Commerce ཟེར་འདུག་ལགས། ཨ་ནཱ་ལུ་སློབ་རིམ་12 པ་མཐར་འཁྱོལ་མི་ཏེ་ཨ་ནཱ་ལུ་ཀོ་མརསི་གི་ཨིན་རུང་ཨིན་ཨཱརཊསི་གི་ཨ་ལུ་ཨིན་རུང་ཨིན་ཨ་ནཱ་ལུ་གོ་སྐབས་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་BSc Sustainable Development ཟེར་འདུག་ལགས། ད་རུང་ཕར་College of Natural Resources ནང་འདུག། ཨ་ནཱ་ཡང་སའིནསི་གི་ཨ་ལུ་འབད་རུང་འབད་ཏེ་ཚན་རིག་གི་འབད་རུང་ནང་རིག་གི་འབད་རུང་ཏེ་ཚོང་རིག་གི་འབད་རུང་ཨཱརཊསི་ཀོ་མརསི་སའིནསི་ག་འབད་རུང་ཨ་ནཱ་བཅའ་མར་གཏོགས་ནི་གི་གོ་སྐབས་ཨ་ནཱ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འཇིགས་མེད་རྣམ་རྒྱལ་ཨིན་ཇི་ནི་ཡརིང་ཀོ་ལེཇ་ནང་ཨིན་མས། ཨ་ནཱ་ཡང་Diploma in Computer System and Networking ཚུ་འདུག། ཏེ་ཨ་ནཱ་ལུ་ཡང་ཀླཱསི་ 12 པཱསི་ཅིག་མས། ཏེ་ཨ་ནཱ་ལུ་ཏེ་རུང་ཁོ་ར་གི་དགོ་མི་འདི་ཏེ་ཨ་ནཱ་ལུ་རྩིས་ཡོད་པའི་གི་མས། ཨཱརཊསི་ཀོ་མརསི་སའིནསི་ག་འབད་རུང་བཏུབ་པས་ཟེར་མས་ལགས། Diploma in Material and Procurement Management འདུག། ཨ་ནཱ་ཡང་ཨ་ནི་སྦེ་ར་འདུག། ཁོང་བློན་པོ་ལུ་ཨ་ནི་དྲི་བ་ཅིག་དྲིཝ་འདྲཝ་ཅིག་འབད་བ་ཅིན་ད་ཨ་ནི་གོ་སྐབས་འདི་འདུག་པ་ལགས། ད་ལྟོ་ང་བལྟ་བ་ཅིན་འཐུས་མི་གི་དྲི་བ་འདི་ས་སྟོང་ག་དེ་སྦེ་ཡོད་ག་ཟེར་མས་པ་ལགས། ས་སྟོང་འདུག་ལགས། ང་སླབ་གེ་ལགས། མ་ཁོང་ག་ར་བཙུགས་འདུག་པས། ང་གིས་ཁོང་མི་ཤེས་པས་ལགས། ད་ཨ་ནི་མ་ཤེས་ནི་འདི་གིས་ཏེ་ཨ་ནི་སྦེ་ཞུ་སྦེ་ཏེ་གོ་སྐབས་ལེ་ཤ་ཨ་ནི་Bachelor in Education, Primary Education ནང་འདུག། ཏེ་ཁོང་ལུ་དེ་ལས་Bachelor in Dzongkha Education འདུག། ཏེ་ལས་ཨ་ནཱ་འདུག་པ་ལགས། ཏེ་Diploma in Physical Education Sports ནང་ཨ་ནཱ་བཅའ་མར་གཏོགས་ཚུགས་པས། ཏེ་Bachelor in Economics and Political Science འདུག། Bachelor in Digital Communication and Project Management འདུག། Bachelor in Data Science and Data Analytics ནང་འདུག། དེ་ལས་Bachelor in Computer Science ནང་བཅའ་མར་གཏོགས་ཚུགས་པས། ཏེ་ཁོང་ཨ་ནི་སྦེ་ནང་རིག་ཚོང་རིག་ཨ་ནི་གི་མིན་འདུག་པ་ལགས། ཁོང་ཨ་ནཱ་ཡོད་མི་འདི་ཏེ་Bachelor of Interactive Design and Development ནང་འདུག། Bachelor in Education Secondary IT ནང་འདུག། ད་ཨ་ནི་འབདཝ་ད་ལུ་ང་བཅས་ར་འགོ་བ་ད་ལོ་འདི་ད་ལྟོ་ཨ་ནི་སྟོང་ཕྲག་དྲུག་དེ་ཅིག་ཡོད་མི་ཨ་ལུ་ཚུ་ལུ་གོ་སྐབས་ར་མེདཔ་འདྲས་མེན་ན་ཟེར་གི་ཨ་ནི་ཚོར་སྣང་ཨ་ནི་སྦེ་འཛུལ་དེས་པ་ལགས། ཏེ་ཨ་ནི་སྦེ་མེན་པས། རོགས་ཧིང་སངས་ས་ཁོང་ལུ་གོ་སྐབས་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལུ་ཁོང་གི་ཀྲའི་ཊི་རི་ཡ་ཅིག་འདི་ག་ཅི་འདུག་ཟེར་བ་ཅིན་ཨ་ནཱ་ལུ་རྩིས་འདི་དགོ་པས་ཟེར་མས་ལགས། མེ་ཐེ་མེ་ཊིཀསི་འདི་དགོ་པས་ཟེར་སླབ་ད་ལུ་ཨ་ནཱ་ལུ་མེ་ཐེ་མེ་ཊིཀསི་མེད་མི་ལུ་ཐད་ཀར་ཐོ་ཕོག་ཅི་པ་ལགས། ད་ཨ་ནི་ཕོག་མི་འདི་ལུ་འདི་ད་ལྟོ་ཚུན་ཚོད་ང་བཅས་ཞིབ་དཔྱད་འབད་ལྟཝ་ད་ལུ་ཨ་ལོ་ག་དེམ་ཅིག་འདི་ལུ་གདོང་ལེན་བཟུང་ནུག་ག་ཞུ་བ་ཅིན་ཧེ་མ་ལས་ར་ 380 90 དེ་ཅིག་ནང་ལེན་ནི་མིན་འདུག་པ་ལགས། ཁོང་ར་གིས་ཨ་ནེམ་ཅིག་ལུ་ཐོ་ཕོག་མི་ཚུ་ལུ་འདི་ད་གཞུང་གི་ཁ་ཐུག་ལས་རྩིས་མེད་མི་ཅིག་ཌའི་ཨཱརཊསི་རྩིས་མེད་མི་ལུ་འདི་ཏེ་ང་བཅས་ཀྱིས་གོ་སྐབས་བཟོ་སྦེ་ད་ལྟོ་ཕུལ་གང་ཡོད་པ་ལགས། ད་ལྟོ་230 དེ་ཅིག་འདི་ལུ་འདི་ཕུལ་ཚར་ཡི། ད་རུང་ལྷག་འཕྲོ་ཡོད་པའི་འདི་ང་བཅས་ལཱ་འབད་དེ་ར་འཕྲོ་མཐུད་དེ་འབད་དེ་ར་ཡོད་ཟེར་ཞུ་ནི་མས་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ག་ར་ཚོགས་མང་ཡོངས་ཀྱིས་མཁྱེན་དགོཔ་འདི་ད་ད་ལྟོ་ཚུན་ཚོད་འབད་ད་ལྟོ་དུས་ཅི་གི་ལོ་ནང་འབད་དེ་འབད་རུང་ཏེ་ང་བཅས་ཚོང་རིག་ཚན་རིག་དང་ནང་རིག་གི་ཏེ་སི་ལོཊ་ནང་ལས་ཏེ་ཞིབ་འདྲཝ་ཅིག་འབད་བ་ཅིན་ ལགས་བློན་པོ་ནི་བཅུད་བསྡུ་ནི་ལགས་སོ། ཞབས་ནང་ལགས་དུས་ཚོད། ད་བརྒྱ་ཆ་ལས་འབད་བ་ཅིན་43 འདི་ཏེ་རོགས་ནང་རིག་གི་ཨ་ལུ་གིས་ཐོབ་ཅི་ནུག་པ་ལགས། ད་ཨ་ནི་རྩིས་ལས་ཕབ་བལྟ་བ་ཅིན་1313 འདི་ལུ་ཐོབ་ཅི་ནུག་ལགས། ད་ཨ་ནི་འབད་ནི་འདི་གིས་གོ་སྐབས་ར་མེདཔ་བཟུམ་སྦེ་ད་ལོ་འགོ་བ་ད་ལོ་སྤྲོད་ནི་འདི་ང་བཅས་ར་མ་ཤེས་ནི་འདི་གིས་མེན། ད་རུང་ཧ་ད་གོ་ག་ནི་ཡང་མེད། ད་ག་ལུ་ཡང་མེད་ལགས། ད་ཨ་ནི་སྦེ་འགོ་བ་ད་ལོ་ལེན་མ་ཚུགས། ད་ཨ་ནི་སྦེ་འདུག་ཟེར་གི་ག་ར་ལུ་ཞུ་ནི། ད་གཅིག་ཁར་ད་ལྟོ་395 ཡོད་མི་འདི་སིཊ་ཡོད་མི་འདི་ནང་རིག་ཆོས་ཚན་ནང་ལས་རྩིས་མ་ལེན་པར་རྩིས་ཀྱི་ཆོས་ཚན་མ་ལེན་པར་ལྷག་མི་ཨ་ལུ་ཚུ་གི་དོན་ལུ་ཨིན། ད་ལྟོ་ཚུན་ཚོད་230 དེ་ཅིག་ལུ་ང་བཅས་ཀྱིས་ཁོང་ལུ་གཞི་བཙུགས་འབད་ཚར་ཡི། ད་རུང་ལྷག་འཕྲོ་ཡོད་མི་ལུ་ཡང་ད་ལྟོ་ཁོང་ང་ནཱ་ཞུཝ་ད་ལུ་ཁོང་ཕར་ལཱ་འབད་གང་ཡི། ད་ཟླཝ་བདུན་པ་བརྒྱད་པ་དེ་ཅིག་ནང་ལུ་ཁོང་ལོག་མཐོ་རིམ་སློབ་གྲྭ་ལྷབ་ནི་ཡོདཔ་ཅིག་གིས་ང་བཅས་ཐུགས་ཚ་གྱང་འབག་སྟེ་སྦེ་ར་ཁོང་ལུ་བཙུགས་ནི་སྦེ་ང་བཅས་ཀྱིས་ཚ་གྱང་དོ། ད་ཨ་ནཱ་ལུ་ག་ར་གིས་ཏེ་ཚ་ར་འཛིན་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ་ལགས་སོ།